ལགས་སོ་སྐུ་གཟུགས་བཟང་པོ་ལགས། ད་ད་རེས་ང་བཅས་ཀྱིས་ཁ་ཙ་ཁ་ཉིནམ་ཨ་ནི་དཀར་ཆག་ཅིག་བཟོ་ཡི་པ་སྨོ་ལགས། ད་ཨ་ནི་དཀར་ཆག་འདི་ནང་ལུ་ཏེ་ཆུང་ཀུ་ཅིག་བསྒྱུར་བཅོས་ཅིག་བཏང་སྦེ་ད་གེ་ཟེར་ཞུ་དོ་ལགས། ད་དཀར་ཆག་འདི་ནང་ལུ་ད་ཨ་ནི་ཡར་གྱི་ཡི་གུ་བཏུབ་པ་པ་སྦེ་བཟོ་སྟེ་ཡོད་མི་འདི་དང་ཏེ་ཨ་ནི་འོག་གི་འདི་ཚུ་ཆུང་ཀུ་སྦེ་ཡོད་མི་ད་རྩ་བའི་ས་བཅད་འདི་དང་ཡན་ལག་གི་ས་བཅད་ཟེར་ན་ཨིན་རུང་ཏེ་ནང་གསེས་ཀྱི་དཀར་ཆག་འདི་དང་ཏེ་རྩ་བའི་དཀར་ཆག་གཉིས་འདི་གཅིག་ཁར་སྦེ་ཏེ་འོང་བཏུབ་སྦེ་ཏེ་དེ་སྦེ་བཟོ་གེ་ཟེར་ཞུ་དོ་ལགས། ཏེ་འདི་བཟོ་ནི་གི་དོན་དག་ལུ་ཏེ་སོ་སོ་ག་ཅི་བེད་སྤྱོད་བཏང་མི་དགོ་པས། ཏེ་ད་ང་བཅས་ཀྱིས་ཨ་ནི་དཀར་ཆག་འདི་ག་ཅི་ནང་ལས་བཟོ་ཡི་ག། ད་དེ་གི་པེ་ར་གརཱཕ་སི་ཊའིལ་ག་ཅི་གིས་བཟོ་ཡི་ག། ཏེ་ཨ་ནི་པེ་ར་གརཱཕ་སི་ཊའིལ་འདི་ནང་ལུ་བྱོན་ཞིནམ་ལས་ཏེ་པེ་ར་གརཱཕ་སི་ཊའིལ་འདི་བསྒྱུར་བཅོས་བཏང་པ་ཅིན་ཏེ་དེ་ལས་བཏུབ་ཟེར་ཞུ་དོ་ལགས། ཏེ་ཨ་ནི་འབདཝ་ད་ལུ་ད་ལྟོ་ང་བཅས་ཀྱིས་བསྒྱུར་བཅོས་འདི་ག་ཏེ་བཏང་ནི་སྨོ་ཟེར་སླབ་ད་ལུ་དཀར་ཆག་ཝན་ཊུ་ཟེར་ཡོདཔ་ད་ལུ་དཀར་ཆག་ཝན་འདི་ནང་ལུ་འགྱོ། ཏེ་དེ་ལས་ཨ་ནི་ཨིན་ཌེནཊ་ཨེནཌ་སི་པེ་སིང་ཟེར་མི་འདི་ནང་ལུ་འགྱོ། ཏེ་ཨ་ནི་ནང་ལས་སྦེ་ཏེ་ང་བཅས་ག་ཅི་འབད་ནི་སྨོ་ཟེར་སླབ་ད་ལུ་ད་ཨ་ནི་སི་པེསི་བི་ཕོར་ཟེར་མི་འདི་ཏེ་དེ་ལས་ཨ་ཙི་ཅིག་ཨ་ནི་གྱངས་ཁ་ཏེ་དེ་ལས་ཨིན་ཅི་ཕྱེད་ཀ་དེ་ཅིག་བྱིན་སྦེ་ཚར་ཅིག་ཏེ་དེ་ལས་མཐོང་སྣང་ག་དེ་སྦེ་བྱུངམ་མས་ག་ཏེ་བལྟ་གེ་ཟེར་ཞུ་དོ་ལགས། ད་ང་གིས་ཨིན་ཅི་ཕྱེད་ཀ་བྱིན། ད་དེ་གི་མཐོང་སྣང་འདི་ག་དེ་སྦེ་བྱུངམ་མས་ག་ཚར་ཅིག་བལྟ་གེ་ལགས། ད་ཨ་ནི་སྦེ་འོངམ་ད་ལུ་ད་ང་བཅས་ཀྱིས་ཨ་ནཱ་ལུ་དཀར་ཆག་འདི་ཨ་ཙི་ཅིག་ལྟ་ངོ་འདི་ཏོག་ཏོ་ཏེ་འཇའ་ཆི་ཆི་སྦེ་ཏེ་དེ་སྦེ་མཐོང་ཅི་ཟེར་ཞུ་དོ་ལགས། ད་ཨ་ནི་བཟུམ་སྦེ་ར་ད་ང་བཅས་ཀྱིས་ཨ་ནི་དཀར་ཆག་འདི་ནང་ལུ་ཡོད་པའི་གི་ཨང་གྲངས་འདི་ཡང་ཨ་ཙི་ཅིག་ཆུང་སུ་ཅིག་འདུག་པ་སྨོ་ཤིག་ལགས། ད་ཡི་གུ་ཡིག་གཟུགས་ཁོ་ར་དང་འཁྲིལཝ་ད་ལུ་ད་ཨང་གྲངས་འདི་ཨ་ཙི་ཅིག་ཆུང་ཉམས་ཅིག་འདུག། ཏེ་ད་ཨང་གྲངས་འདི་བསྒྱུར་བཅོས་ཅིག་བཏང་པ་ཅིན་ད་ཨང་གྲངས་འདི་བསྒྱུར་བཅོས་ག་ཏེ་ལས་བཏང་པ་ཅིན་དྲག་ག་ཟེར་སླབ་ད་ལུ་ཏེ་ཀེ་རེག་ཊར་སི་ཊའིལ་ནང་ལུ་འགྱོ་སྦེ་ཏེ་ང་བཅས་ཀྱིས་ཨང་གྲངས་དང་པ་དང་གཉིས་པ་སྦེ་བཟོ་སྟེ་འདུག་པ་ལགས། ཏེ་ཨ་ནི་འབདཝ་ད་ལུ་ཨང་གྲངས་དང་པམ་འདི་ནང་ལུ་འགྱོ་སྦེ་ཏེ་ཨང་གྲངས་དང་པམ་འདི་གི་སའིཛ་དང་ཚད་གཞི་འདི་ཏེ་ཁལ་གཅིག་བདུན་བརྒྱད་དེ་ཅིག་བཟོ་སྦེ་ཚར་ཅིག་བལྟ་བ་ཅིན་ཏེ་ཁོ་བསྒྱུར་བཅོས་ཏེ་མཐོང་ཡི་ཟེར་ཞུ་དོ་ལགས། ཏེ་ཨ་ནི་བཟུམ་སྦེ་ད་དེ་ལས་ཨང་གྲངས་སོ་སོ་དེ་གུ་ལུ་ཡང་འགྱོ། ཏེ་དེ་ནང་ལུ་ཡང་ཏེ་དེ་ལས་ཁལ་གཅིག་བདུན་བརྒྱད་དེ་ཅིག་བྱིན་སྦེ་འབད་བ་ཅིན་ཏེ་དེ་ལས་བསྒྱུར་བཅོས་ཏེ་འོངམ་མས་ཟེར་ཞུ་དོ་ལགས། ཏེ་ཨ་ནི་འབདཝ་ད་ལུ་ད་ང་བཅས་ཀྱིས་ས་བཅད་འདི་སྒྲིག་དགོ་མི་སྐབས་འདི་ནང་ལུ་ཏེ་ཨ་ཙི་ཅིག་འཇའ་ཆི་ཆི་ཧིང་སངས་ས་སྦེ་མཐོང་ནི་གི་དོན་དག་ལུ་ཏེ་བཟོ་ནི་གི་ཐུགས་འདོད་བསྐྱེད་པ་ཅིན་ཏེ་བཟོ་ཐངས་འདི་ཏེ་ཨ་ནི་སྦེ་བཟོ་དགོ་པས་ཟེར་ཞུ་དོ་ལགས། ད་གཙོ་བོ་ང་བཅས་ཀྱིས་ཨ་ནི་ག་ཅི་གི་ནང་ལས་བཟོ་དགོཔ་འདུག་ཟེར་སླབ་ད་ལུ་ཏེ་ཨ་ནི་པེ་ར་གརཱཕ་དང་ཀེ་རེག་ཊར་གྱི་སི་ཊའིལ་ཏེ་ཨ་ནི་ནང་ལས་ཏེ་བཟོ་དགོ་པས་ཟེར་ཞུ་དོ། ད་དཀར་ཆག་གི་དོན་དག་ལུ་པེ་ར་གརཱཕ་སི་ཊའིལ་ག་དེམ་ཅིག་བཟོ་ཡི། ཏེ་དེ་ལས་རང་གི་བསྒྱུར་བཅོས་འདི་ག་ཅི་ནང་ལུ་གཏང་དགོ་པས་མེན་ན། ཏེ་ཨ་ནི་ཚུ་བལྟ་ཞིནམ་ལས་ཏེ་པེ་ར་གརཱཕ་སི་ཊའིལ་ནང་ལས་བསྒྱུར་བཅོས་བཏང་། ཏེ་དེ་ལས་ཀེ་རེག་ཊར་གྱི་སི་ཊའིལ་ནང་ལས་ཏེ་རང་གི་ཡི་གུ་བྱེ་བྲག་པ་ཅིག་ཏེ་བསྒྱུར་བཅོས་བཏང་ནི་གི་དོན་དག་ལུ་ཏེ་དེ་ལས་ང་བཅས་ཀྱིས་ཀེ་རེག་ཊར་སི་ཊའིལ་བཟོཝ་མས་པ་ལགས། ཏེ་ཨ་ནི་ཀེ་རེག་ཊར་གྱི་སི་ཊའིལ་ནང་ལས་སྦེ་ཏེ་ཨ་ནི་བསྒྱུར་བཅོས་བཏང་ནི་ཨིན་ཟེར་ཞུ་དོ་ལགས། ཏེ་ཨ་ནི་དཀར་ཆག་ནང་ལུ་བཟོ་འོང་མི་སྐབས་འདི་ནང་ལུ་ཏེ་དེ་ལས་བཟོ་བཀོད་འབད་ཐངས་ཀྱི་ཏེ་ང་རའི་སེམས་ཁ་ལུ་ཤར་བའི་གི་རྣམ་རྟོག་ཨ་ནེམ་ཅིག་འདུག་ལགས། ད་དེ་ལས་ད་རུང་ཡང་བསྐྱར་ར་ཏེ་དེ་ལས་འགོ་ལས་ཏེ་ཨ་ནེམ་ཅིག་ཞུ་གེ་ཟེར་ཞུ་དོ་ལགས། ད་ང་བཅས་ཀྱིས་ཨ་ནི་ཡི་གུ་འདི་ཚུ་བྲིས་འོང་མི་གི་གནས་སྐབས་ནང་ལུ་ཏེ་ག་ཅི་གི་དཀའ་ངལ་བྱུང་ནི་འདུག་ཟེར་སླབ་ད་ལུ་ད་དང་པ་ར་འགོ་དང་པ་བྲི་མི་འདི་ཚུ་གིས་ཏེ་ཨ་ནི་ལས་ཨ་ནི་ཊའིཔ་ཊུལ་འདི་ལེན་སྦེ་ཏེ་ཡི་གུ་བྲི་དགོ་ཟེར་མི་འདི་མཁྱེན་ཅི་པ་སྨོ་ལགས། ད་ཊའིཔ་ཊུལ་ལེན་སྦེ་ཏེ་ཡི་གུ་བྲི་ནི་ཟེར་མི་འདི་མཁྱེན་ཅི། དེ་འབདཝ་ད་ལུ་ད་ང་གིས་ད་ལྟོ་ཡི་གུ་འདི་མ་བྲི་བར་འབད་ཞིནམ་ལས་ད་ང་གིས་ཡི་གུ་ཨ་ནི་བཟུམ་ཅིག་ཏེ་འདི་ནང་ལུ་ཀོ་པི་རྐྱབ་འབག་སྦེ་ཏེ་དེ་ལས་བླུགས་ད་གེ་ལགས། ད་ཨ་ནི་ནང་ལུ་ཀོ་པི་རྐྱབ་འབག་འོང་སྦེ་ད་དེ་ལས་ང་གིས་པེསཊ་འབད་བལྟཝ་ད་ལུ་ཏེ་ཡི་གུ་འདི་ཨ་ནི་སྦེ་ཤར་འོངམ་མས་པ་ལགས། ད་དེའི་འཕྲོ་ལས་ར་ང་བཅས་ག་ཅི་མནོ་བསམ་བཏང་ནི་མས་ཟེར་སླབ་ད་ལུ་ཡ་ད་འདི་ནང་ལུ་འདི་ང་བཅས་ཀྱི་ཡི་གུ་འདི་བཏུབ་ར་མི་བཏུབ་པས་པ་ཏེ། ང་བཅས་ཀྱི་ཡི་གུ་འདི་ནཱ་ག་ར་སྦོག་ས་སྦོག་ས་སྦེ་ཤར་འོངམ་མས་ཟེར། ཏེ་དེ་ལས་ཨ་ནི་སྦེ་ཐུགས་བཞེད་གནངམ་བཟུམ་ཅིག་འབད་བ་ཅིན་ད་འདི་ང་བཅས་རའི་གི་འཛོལ་བ་ཨིན་ཟེར་ཞུ་དོ་ལགས། ད་ང་བཅས་ཀྱིས་འདི་ནང་ལུ་ཨ་ཙི་ཅིག་སེཊ་ཨཔ་ཏེ་དེ་ལས་བཟོ་བཀོད་ག་ཅི་ཡང་མ་བཏང་ནི་འདི་གིས་ཏེ་དེ་སྦེ་འོངམ་ཨིན་ཟེར་ཞུ་དོ། ད་ཨ་ནི་སྦེ་འོངམ་ཨིནམ་བཟུམ་ཅིག་འབད་བ་ཅིན་ད་འདི་གི་བསྒྱུར་བཅོས་འདི་ག་དེ་སྦེ་རྐྱབ་ནི་སྨོ་ཟེར་བ་ཅིན་ད་དེ་ལས་ཡི་གུ་འདི་ག་ར་ཏེ་དེ་ལས་གདམ་ཁ་རྐྱབ་བཞག་སྦེ་ཏེ་དེ་ལས་ཨ་ནི་ཡིག་གཟུགས་བསྒྱུར་བཅོས་འབད་ས་ཕོནཊ་ཟེར་མི་འདི་ནང་ལུ་འོང་། ཏེ་ཨ་ནཱ་ལས་སྦེ་ཏེ་ད་རང་གི་ཡིག་གཟུགས་ཀྱི་ཕོནཊ་འདི་ག་ཅི་དགོ་ནི་ཨིན་ན་བལྟ་ནི་ཨིན་ལགས། ད་ད་ལྟོ་བཟུམ་ཅིག་འབད་བ་ཅིན་ང་གིས་DDC་དབུ་ཆེན་ཟེར་མི་འདི་གི་ཡིག་གཟུགས་འདི་ཏེ་གདམ་ཁ་རྐྱབ་གེ་ལགས། ད་ཨ་ནི་ཡིག་གཟུགས་འདི་གདམ་ཁ་རྐྱབ་ཚར་སྦེ་ད་ང་གིས་ཡིག་གཟུགས་ག་ར་གདམ་ཁ་རྐྱབ་ཚར་ཡི། ད་རུང་ཡང་ཏེ་དེ་ལས་ངེའི་ཡི་གུ་འདི་ཏེ་དེ་ལས་རྔམ་ཏོག་ཏོ་སྦེ་ར་འཐོན་དོ། ཏེ་ཡི་གུ་འདི་ལེགས་ཤོམ་ཅིག་འོང་མ་བཏུབ་ཟེར་མནོ་བ་ཅིན་ཏེ་ད་ལྟོ་ཡང་ང་བཅས་ཀྱིས་དེ་གི་ལཱ་འདི་འབད་ཚར་ཡི་ག་ཟེར་བ་ཅིན་མ་ཚར་ཟེར་ཞུ་དོ་ལགས། ཏེ་དེ་ལས་ད་རུང་ཡང་ང་བཅས་ཀྱིས་ཀི་བོཌ་ནང་ལས་ཀོན་ཊོལ་A ནེམ་བཞག་སྦེ་ ཏེ་དེ་ལས་ཨ་ནི་མཐའ་མ་ལུ་བྱོན་སྦེ་ཏེ་གཟིགས་པ་ཅིན་ནཱ་ལུ་ཐིག་གསུམ་བཞི་ཅིག་གཅིག་ཁར་ཨ་ནི་སྦེ་ཡོད་མི་ཅིག་ཡོད་ལགས། མཐའ་མ་ལུ་ལགས། ཏེ་ཨ་ནི་གུ་ལུ་མནན་སྦེ་ཏེ་ཨ་ནི་Adobe World Ready Single Composer ཟེར་སླབ་ཨིན་ན་མ་ཤེས། ད་ཨ་ནི་གུ་ལུ་ཏེ་མནན་བཏང་ནི་ལགས། ད་མནནམ་ཅིག་ཏེ་ང་བཅས་ཡི་གུ་འདི་ཚུ་ག་ར་ཏེ་དེ་ལས་ཚུལ་དང་མཐུན་སྦེ་ཏེ་དེ་སྦེ་ཤར་ཐོན་ཡི་ཟེར་ཞུ་དོ་ལགས། ད་ཨ་ནི་ཤར་ཚར་བའི་ཤུལ་ཤུལ་ལུ་ད་ལྟོ་ཡང་ཏེ་དེ་ལས་ང་བཅས་ར་ལེགས་ཤོམ་སྦེ་བལྟཝ་བཟུམ་ཅིག་འབད་བ་ཅིན་ཏེ་དེ་ལས་ང་བཅས་ཀྱི་ཡི་གུ་འདི་ད་གནམ་མེད་ས་མེད་གཅིག་གིས་གཅིག་གུ་ལུ་འབྱར་ཞིནམ་ལས་ཨེབ་ཞིནམ་ལས་ཏེ་དེ་སྦེ་མཐོང་ནུག། ད་དེ་གི་དཀའ་ངལ་འདི་ག་དེ་སྦེ་སེལ་དགོཔ་ཨིན་ན་ཟེར་མནོ་བ་ཅིན་ད་དེ་ལས་དེ་ཨ་ནཱ་ར་ཨ་ནཱ་ལས་ར་སེལ་ནི་ཨིན་ཟེར་ཞུ་དོ་ལགས། ད་ང་བཅས་ཀྱི་DDC དབུ་ཆེན་ཡིག་གཟུགས་འདི་DDC དབུ་ཆེན་ནང་ལུ་གདམ་ཁ་རྐྱབ་ཅི། ཏེ་དེ་ལས་ཡི་གུ་གི་གཟུགས་ཀྱི་ཚད་གཞི་འདི་འབད་བ་ཅིན་12ནང་ལུ་བཞག་ནུག་ལགས། ད་ང་གིས་དེ་ཡང་ཨ་ཙི་ཅིག་ཡར་སྦོམ་གཏང་སྨོ་ཤིག་ལགས། ད་དེ་ལས་ཨ་ནི་བར་གྱི་སྟོང་ཆ་འདི་གུ་ད་ལྟོ་ནཱ་ཁོ་ར་ཀམ་པིའུ་ཊར་ཁོ་ར་གིས་ར་སྦེ་ཨོ་ཊོ་མེ་ཊིཀ་སྦེ་ཏེ་དེ་སྦེ་བཟོ་བཅུག་སྟེ། ད་འདི་མེན་པར་ཞིནམ་ལས་ཨོ་ཊོ་མེ་ཊིཀ་སྦེ་མེན་པར་ཏེ་དེ་ལས་རང་གིས་བཟོ་བཅོས་བཏང་པ་ཅིན་ཏེ་ཨ་ནི་ནང་ལུ་འགྱོ་སྦེ་ཏེ་དེ་ལས་ཨ་ནི་སྦེ་བཟོ་བཅོས་བཏང་པ་ཅིན་ཏེ་བཏུབ་ཟེར་ཞུ་དོ་ལགས། ད་ཨ་ནི་ནམ་བར་འདི་བྱིན་ཞིནམ་ལས་ཏེ་དེ་ནང་ལས་སྦེ་ཏེ་བཟོ་བཅོས་བཏང་གནང་ཟེར་ཞུ་དོ་ལགས། ད་དེ་ལས་ཡི་གུ་འདི་མཐའ་མཉམ་ཏོག་ཏོ་སྦེ་འོང་མ་བཏུབ། ད་མཐའ་འདི་མཉམ་ཏོག་ཏོ་ཅིག་སྦེ་དགོ་ནི་ཨིན་ཟེར་མནོ་ཡི་གི་ཐུགས་བཞེད་གནང་པ་ཅིན་ད་ང་བཅས་ཀྱིས་ཨ་ནཱ་ལུ་ཏེ་དེ་ལས་ཊེགསཊ་གི་ཨེ་ལའིན་མེནཊ་ཨིན་པས་ལགས། ད་ཨ་ནི་ཊེགསཊ་ཨེ་ལའིན་མེནཊ་འདི་ཏེ་ཡར་ལས་ཕར་གཅིག་དང་འོག་ལུ་ཕར་གཅིག་འདུག་ལགས། ཏེ་ཨ་ནི་ནང་ལས་ཏེ་རང་གིས་ག་བཟུམ་སྦེ་བཞག་ནི་ཨིན་མེན་ན་བལྟ་ཞིནམ་ལས་ཏེ་བཞག་གནང་པ་ཅིན་ཏེ་བཏུབ་ཟེར་ཞུ་དོ་ལགས། ད་ང་ར་བཟུམ་ཅིག་འབད་བ་ཅིན་ད་ལྟོ་གི་ཡི་གུ་འདི་ཏེ་མཐའ་གཡས་གཡོན་གཉིས་ཆ་ར་ཆ་མཉམ་ཏོག་ཏོ་སྦེ་འོང་བཏུབ་སྦེ་ཏེ་དགོ་ནི་ཨིན་ཟེར་བ་ཅིན་ཏེ་དེ་ལས་ང་ཨ་ནི་ནེམ་ནི་ཨིན་ལགས། ད་ཨ་ནི་གུ་ནེམ་ཅིན་ཏེ་ངེ་གི་ཡི་གུ་འདི་མཐའ་གཡས་གཡོན་གཉིས་ཆ་ར་ཏེ་མཉམ་ཏོག་ཏོ་སྦེ་ཏེ་དེ་སྦེ་ཤར་ཐོན་ཡི་ཟེར་ཞུ་དོ་ལགས། ད་ཨ་ནི་མཐའ་གཡས་གཡོན་གཉིས་ཆ་ར་མཉམ་ཏོག་ཏོ་སྦེ་ཏེ་དེ་སྦེ་འབྱར་ཆི་ཆི་སྦེ་ཏེ་དེ་སྦེ་ཤར་ཐོན་ཡི་ལགས། མ་པ་ལགས་ཡི་གུ་འདི་ཨ་ནི་སྦེ་འབྱར་ཆི་ཆི་སྦེ་ཏེ་ཐོན་ཡི་ཟེར་ཞུ་དོ་ལགས། ད་དེ་ལས་ང་བཅས་ཨ་ནི་བཟུམ་འདི་ཏེ་དེ་ལས་ནམ་བེད་སྤྱོད་བཏངམ་སྨོ་ཟེར་སླབ་ད་ལུ་ཏེ་ང་བཅས་ཀྱིས་ཡི་གུ་ཤོག་གུ་གཅིག་གཉིས་ཅིག་འབྲི་ནི་གི་དོན་དག་ལུ་ཨིནམ་བཟུམ་ཅིག་འབད་བ་ཅིན་ཏེ་ང་བཅས་ཀྱི་ཡི་གུ་གི་བཟོ་བཀོད་འདི་ཚུ་ཏེ་དེ་ལས་ཨ་ནི་སྦེ་བསྒྱུར་བཅོས་བཏང་པ་ཅིན་ཏེ་དེ་ལས་བཏུབ་པས་ཟེར་ཞུ་དོ་ལགས། ག་ར་ཨ་ནི་གདོང་ཁར་འདུག་པ་སྨོ་ཤིག་ལགས། ཨ་ནི་ནང་ལས་སྦེ་ཏེ་ཡིག་གཟུགས་འདི་ཚུ་གི་རིགས་འདི་ག་ར་ཏེ་དེ་ལས་བསྒྱུར་བཅོས་བཏང་རང་ག་དེ་སྦེ་བཟོ་ནི་ཨིན་ན་བཟོ་བཀོད་ཆ་ཚང་ཏེ་དེ་ལས་འདི་ནང་ལས་དེ་སྦེ་རྐྱབ་སྦེ་འབད་བ་ཅིན་བཏུབ་པས། ད་དེ་ལས་ཡིག་གཟུགས་ལེ་ཤ་ར་ཏེ་དེ་ལས་ཡོད། ཏེ་འདི་ཚུ་ཚན་པ་ཚན་པ་སྡེ་ཚན་སྡེ་ཚན་སྦེ་ཡོདཔ་བཟུམ་ཅིག་འབད་བ་ཅིན་ཏེ་དེ་ལས་པེ་ར་གརཱཕ་སི་ཊའིལ་དང་ཀེ་རེཀ་ཊར་གྱི་སི་ཊའིལ་འདི་ཏེ་ལག་ལེན་འཐབ་དགོཔ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཏེ་དེ་སྦེ་མཇལཝ་ཨིན་མས་ཟེར་ཞུ་དོ་ལགས། ད་ད་ལྟོ་བཟུམ་ཅིག་གི་དབང་དུ་བཏངམ་བཟུམ་ཅིག་འབད་བ་ཅིན་ད་ང་ཨ་ནི་ནང་ལས་ཡི་གུ་སྡེ་ཚན་ཅིག་ཏེ་དེ་ལས་ད་ཡིག་ཆུང་བཟོ་དགོ་པས་ཟེར་མནོ་ཡི་གི་ཐུགས་བཞེད་གནང་ཞིནམ་ལས་ད་ཡིག་ཆུང་བཟོ་བ་ཅིན་ད་དཔེ་བཟུམ་ཅིག་འབད་བ་ཅིན་ད་ཨ་ནཱ་ལས་ཡི་གུ་ཨ་ནེམ་ཅིག་ང་གིས་ཡིག་ཆུང་ཅིག་བཟོ་དགོ་པས་ཟེར་མནོ་བ་ཅིན་ཏེ་ཀེ་རེཀ་ཊར་གྱི་སི་ཊའིལ་མ་བཟོ་རུང་བཏུབ་པས་པ་སྨོ་ཤིག་ལགས། ད་དེ་ལས་ཕྲང་ཕྲང་ར་ཡི་གུ་འདི་གདམ་ཁ་རྐྱབ་བཞག་སྦེ་ད་ཨ་ནི་ནང་ལུ་ད་ཨ་ནི་སུ་པར་སི་ཀི་རིཔཊ་ཟེར་ན་མ་ཤེས་ཨ་ནི་འདི་གུ་ཚར་གཅིག་མནེམ་ཅིན་ཏེ་ཁོ་ཡིག་གཟུགས་འདི་ཏེ་དེ་ལས་ཆུང་ཀུ་ཡར་སོ་ཡི་ཟེར་ཞུ་དོ་ལགས། ད་ཨ་ནི་ཡིག་གཟུགས་འདི་ཆུང་ཀུ་ཡར་སོ་ཡི། ད་འདི་ཡིག་གཟུགས་འདི་ཆུང་ཀུ་འགྱུར་ཞིནམ་ལས་ད་ལོག་ཤུལ་ཤུལ་ང་གིས་ད་ངེ་གི་ཡི་གུ་འདི་ནང་ལུ་ཡོད་པའི་གི་ཡིག་གཟུགས་འདི་ཚུ་ཏེ་ཆེ་ཆུང་བཟོ་བཟུམ་ཅིག་འབད་བ་ཅིན་ཏེ་ཁོ་ལུ་འགྱུར་བཅོས་ཐོན་འོང་ག་ཟེར་སླབ་པ་ཅིན་ཏེ་ཁོ་ལུ་ཤུལ་ཤུལ་ལས་བཟོ་བཅོས་བཏང་དགོ་པའི་གི་འགྱུར་བཅོས་འདི་ག་ཅི་ཡང་མི་འོང་ལགས། ཁོ་ར་རུ་འདི་ནང་ལས་ང་བཅས་ཀྱི་ཡི་གུ་གི་ཚད་གཞི་ག་དེམ་ཅིག་ཡར་སེང་མར་ཕབ་བཟོ་ཁོ་ར་རུ་ཨོ་ཊོ་མེ་ཊིཀ་སྦེ་ར་ཏེ་དེ་ལས་དེ་ལུ་དཔག་པའི་གི་ཡི་གུ་སྦེ་ཏེ་དེ་སྦེ་འགྱུར་བཅོས་ཁོ་ར་གིས་ར་འགྱུར་ཏེ་འོང་ཟེར་ཞུ་དོ་ལགས། ད་ང་བཅས་ཀེ་རེཀ་ཊར་སི་ཊའིལ་བཟུམ་ཅིག་བཟོ་བ་ཅིན་ཏེ་དེ་ལས་ད་ང་བཅས་ཀྱི་པེ་ར་གརཱཕ་གི་སི་ཊའིལ་ནང་ལུ་ཡིག་གཟུགས་འདི་བསྒྱུར་བཅོས་བཏང་མི་སྒང་ལས་ཏེ་ཀེ་རེཀ་ཊར་གྱི་སི་ཊའིལ་ནང་ལུ་ཡིག་གཟུགས་འདི་གི་ཏེ་དེ་ལས་ཨ་ནི་བཟུམ་མའི་གི་ཚད་གཞི་བྱིན་བཞག་བཞགཔ་ཡོདཔ་བཟུམ་ཅིག་འབད་བ་ཅིན་ཏེ་ཁོ་ཁོ་རའི་གི་ཚད་གཞི་ནང་ལུ་སྡོད་ཞིནམ་ལས་ཏེ་དམིགས་བསལ་གྱི་ཁོ་ལུ་བསྒྱུར་བཅོས་ག་ཅི་ཡང་འགྱོ་མི་བཏུབ་ལགས། ཏེ་དེ་ཤུལ་ཤུལ་ཏེ་དེ་ལས་དམིགས་བསལ་སྦེ་ཏེ་ཁོ་གི་བསྒྱུར་བཅོས་ཏེ་དེ་སྦེ་བཟོ་དགོཔ་ཐོན་འོང་ཟེར་ཞུ་དོ་ལགས། ཏེ་ཨ་ནི་འབདཝ་ད་ལུ་ཏེ་དེ་ཡང་ཏེ་དེ་ལས་གནད་འགག་ཅིག་ཨིན་མས་ཟེར་ཞུ་དོ་ལགས། ད་དེ་ལས་ཨ་ནི་ནང་ལས་ཡི་གུ་དག་པ་ཅིག་ཏེ་ང་བཅས་ཀྱིས་ད་དམིགས་བསལ་སྦེ་ཚུར་བཏོན་ཞིནམ་ལས་མིག་གིས་མཐོངམ་སྦེ་ཏེ་དེ་ལས་བཟོ་དགོ་པས་ཟེར་མནོ་ཐུགས་བཞེད་གནངམ་བཟུམ་ཅིག་འབད་བ་ཅིན་ད་དེ་ཨ་ནི་སྦེ་བཟོ་རུང་བཏུབ་ཟེར་ཞུ་དོ་ལགས། ད་ཨ་ནི་འདུག་པ་སྨོ་ལགས། ཨ་ནི་ད་ཧོ་རི་ཛོན་ཊལ་སི་ཀེལ་ཟེར་སླབ་མི་འདི་ཨ་ནི་གུ་ལུ་མནན་ཞིནམ་ལས་འབད་བ་ཅིན་ཁོ་ག་ཅི་འབྱུང་ཟེར་སླབ་པ་ཅིན་ཁོ་ཡི་གུ་འདི་ནི་གནམ་མེད་ས་མེད་ནི་ད་སྦོམ་སྦེ་ཡིག་གཟུགས་འདི་ཨ་ཙི་ཅིག་སྟུག་པག་པ་སྦེ་ ཏེ་ཨ་ནི་སྦེ་འགྱོཝ་ཨིན་པས་ཟེར་ཞུ་དོ་ལགས། ཏེ་ཨ་ནི་གུ་མནན་སྦེ་ད་ཡིག་གཟུགས་ཚར་ཅིག་རྩིས་ད་ཤིག་ལགས། ད་ཡིག་གཟུགས་འདི་མ་འདྲཝ་ཅིག་སྦེ་ར་འགྱོ་དེས་སྨོ་ཤིག་ལགས། ད་དེ་སྦེ་མེན་པར་ཞིནམ་ལས་ངེ་གི་ཡིག་གཟུགས་འདི་ཏེ་ཀ་ལར་གྱི་ཚོན་ཁྲ་གི་ཆ་ལས་ར་ད་ཁོ་སྟུག་པག་པ་ཅིག་སྦེ་མཐོངམ་སྦེ་དགོ་ནི་ཟེར་མནོ་ཡི་ཐུགས་བཞེད་གནང་པ་ཅིན་ཏེ་དེ་ལས་ཨ་ནཱ་ལུ་བྱོན་སྦེ་ཏེ་ཨ་ནཱ་ལས་ཚོན་ཁྲ་འདི་ར་ཏེ་དེ་ལས་བཟོ་གནང་སྦེ་འབད་བ་ཅིན་ཏེ་བཏུབ་པས་ཟེར་ཞུ་དོ་ལགས། ད་ཨ་ནཱ་ལས་སྦེ་ད་དེ་ལས་ང་བཅས་ཀྱིས་ཨ་ནི་ཕྱི་ཁ་གི་འདི་གི་ཏེ་དེ་ལས་ཀ་ལར་གྱི་མདོག་འདི་ཨ་ཙི་ཅིག་ཤུགས་ཚད་མར་ཕབ་བཟོ་སྦེ་འབད་བ་ཅིན་ཏེ་ཨ་ནི་སྦེ་འབད་རུང་འབད་བཏུབ་པས་ཟེར་ཞུ་དོ་ལགས། ད་ད་ལྟོ་བཟུམ་ཅིག་འབད་བ་ཅིན་དྲག་སུ་ཅིག་ར་འདུག་སྨོ་ལགས། ད་ནཱ་ལུ་འགྱོ་ཞིནམ་ལས་ཨ་ཙི་ཅིག་མར་ར་ཕབ་སྦེ་ཏེ་ཨ་ནི་སྦེ་བཏང་པ་ཅིན་མ་ག་ལགས། ཏེ་ཁོ་ཡི་གུ་འདི་ཁོ་ར་མ་པ་ལས་ར་ཏེ་དེ་ལས་ཀ་ལར་འདི་ཚུ་བཟོ་བཟོཝ་ཡོད་ནི་འདི་གིས་ཏེ་དམིགས་བསལ་གྱི་རྩལ་དུ་བཏོན་ཞིནམ་ལས་ཏེ་དེ་ལས་ཁོ་དེ་སྦེ་བལྟ་བཏུབ་པས་ཟེར་ཞུ་དོ་ལགས། ཨ་ནི་ཡི་གུ་འདི་ད་ནཱ་ལུ་ཨ་ནི་བཟུམ་ཅིག་ནང་ལུ་བཟོ་བ་ཅིན་ལགས། ད་སྤྱིར་བཏང་གི་ཨ་ནི་སྦེ་བཟོ་སྦེ་ཁོ་ཚོན་ཁྲ་ནི་མ་འབདཝ་བཟུམ་ཅིག་འབད་བ་ཅིན་འདི་ཡི་གུ་འདི་མཐོང་ཡང་མ་མཐོངམ་བཟུམ་སྦེ་ཏེ་དེ་སྦེ་ཡར་འགྱོཝ་མས། ཏེ་ཚོན་ཁྲ་གི་མདངས་འདི་ཨ་ཙི་ཅིག་མར་ཕབ་བཏང་ཚུགས་པ་ཅིན་ཏེ་དེ་ལས་བཏུབ་པས་ཟེར་ཞུ་དོ་ལགས། ཨ་ནཱ་ལས་ཚོན་ཁྲ་གི་མདངས་འདི་ཨ་ཙི་ཅིག་མར་འགྲིབ་སུ་ཅིག་སྦེ་བཏང་སྦེ་ད་ཨ་ནི་སྦེ་བཟོ་བཏུབ་ཟེར་ཞུ་དོ་ལགས། ད་ང་བཅས་ཀྱིས་དམིགས་བསལ་གྱིས་ད་རུང་ཡང་ཨ་ནཱ་ལུ་ཡི་གུ་ཅིག་སྟུག་པག་པ་བཟོ་ནི་མནོ་ཡི་ཐུགས་བཞེད་གནང་པ་ཅིན་ད་ཁོ་ཨ་ནཱ་ལུ་བྱོན་ཨ་ནི་གདམ་ཁ་གནང་བཞག་སྦེ་ཏེ་ཨ་ནི་སི་ཊོཀ་ཟེར་མི་འདི་ནང་ལུ་བྱོན། ཏེ་དེ་ལས་ཨ་ནི་ཝིཌ་ཟེར་མི་འདི་གུ་བྱོན་ཞིནམ་ལས་ཏེ་0.15མནན་བཏང་པ་ཅིན་ཏེ་དེ་ལས་ཁོ་ད་རུང་ཡང་ཡི་གུ་འདི་ཏེ་དེ་ལས་སྟུག་པག་པ་སྦེ་ཐོན་ཐོན་འོང་ཟེར་ཞུ་དོ་ལགས། དེ་འབདཝ་ད་ལུ་ཨ་ནཱ་ལུ་པོའིནཊ་འདི་ཨིན་ཅི་མིན་ཅི་0.15སྦེ་བཞག་དགོ་ག་ཟེར་སླབ་བཟུམ་ཅིག་འབད་བ་ཅིན་ཏེ་དེ་སྦེ་བཞག་དགོ་པའི་ངེས་པ་མེད་ཟེར་ཞུ་དོ། དཔེ་བཟུམ་ཅིག་འབད་བ་ཅིན་0.25འདུག་པ་སྨོ་ལགས། ཏེ་ཨ་ནི་སྦེ་བཞག་གནང་རུང་བཏུབ་ཟེར། ཏེ་ཡི་གུ་འདི་ག་དེམ་ཅིག་ཨ་ནི་པོའིནཊ་ཡར་མཐོ་སུ་མཐོ་ཚད་བཞགཔ་དེ་ཅིག་གིས་ཁོ་གི་ཏེ་དེ་ལས་མདངས་འདི་ཡང་གནགཔོ་ཆེ་སུ་ཆེ་སུ་སྦེ་ཐོན་ཐོན་འོང་ལགས། ཏེ་ཨ་ནི་སྦེ་ཡི་གུ་གི་བཟོ་བཀོད་འབད་ཐངས་ཏེ་ཨ་ནི་སྦེ་འདུག་ཟེར་ཞུ་དོ་ལགས། ད་དེ་ལས་དེ་མེན་པར་འབད་ཞིནམ་ལས་ད་ཨ་ནི་ནང་ལས་ངེ་གི་ཡི་གུ་སང་ཟེར་མི་འདི་ཡི་གུ་འདི་ཨ་ཙི་ཅིག་ཡར་སྒུར་ས་སུ་ཅིག་སྦེ་བསྟན་དགོ་པས་ཟེར་མནོ་ཡི་གི་ཐུགས་བཞེད་གནངམ་བཟུམ་ཅིག་འབད་བ་ཅིན་ཏེ་དེ་ལས་ད་ཡིག་གཟུགས་རིངམོ་བཟོ་ནི་མནོ་ཡི་ཐུགས་བཞེད་གནང་པ་ཅིན་ཏེ་ཨ་ནཱ་ལུ་ཨ་ནི་Tཡོད་མི་ཊེགསཊ་གི་ཨ་ནི་ཨ་ནཱ་ལས་ཨེ་རོ་ཡོད་མི་ཅིག་འདུག་པ་སྨོ་ལགས། ད་ཝར་ཊི་ཀལ་སི་ཀེལ་སླབ་མི་འདི་ཏེ་ཨ་ནི་བཟོ་ནི་ཨིན་ལགས། ཏེ་ཨ་ནི་གུ་མནན་པ་ཅིན་ཁོ་ཡི་གུ་འདི་ཡར་ཁ་ད་སྦོམ་འགྱོ་སྟེ་འོང་ཟེར་ཞུ་དོ་ལགས། ཡིག་གཟུགས་འདི་ཡར་སྦོམ་ཏེ་དེ་ལས་རིངམོ་སྦེ་དེ་སྦེ་འགྱོ་སྟེ་འོང་ཟེར་ཞུ་དོ་ལགས། ཏེ་མ་གཞི་ང་བཅས་ཀྱི་ཡིག་གཟུགས་ནང་ལུ་ཏེ་དེ་བཟུམ་མའི་གི་ཁྱད་ཆོས་གནམ་མེད་ས་མེད་ར་ནི་མིན་འདུག་ལགས། ཏེ་རོགས་ཕྱི་གླིང་པའི་གི་ཡི་གུ་ནང་ལུ་ཨིནམ་བཟུམ་ཅིག་འབད་བ་ཅིན་ཏེ་ཨ་ནི་ཚུ་གི་ཁྱད་ཆོས་འདི་ཚུ་ཏེ་དེ་ལས་ལཱ་བཀོལ་བཏུབ་པས་ལགས། ཏེ་ང་བཅས་ནང་ལུ་ཏེ་ད་ལྟོ་དེ་བཟུམ་གྱི་དེ་ཅིག་ནི་མིན་འདུག་ལགས། ཏེ་དེ་ལས་ཨ་ནི་འདི་ང་བཅས་ག་ཅི་འབད་ཟེར་སླབ་ད་ལུ་ཀེ་རེག་ཊར་གྱི་སི་ཊའིལ་ནང་ལས་སྦེ་ཡིག་གཟུགས་ཅིག་ཆུང་ཀུ་བཟོ་སྦེ་དཔེ་བཟུམ་ཅིག་འབད་བ་ཅིན་ང་གིས་ཨ་ནི་ཡི་གུ་འདི་ཆུང་ཀུ་བཟོ་ཡི་སྨོ་ལགས། ད་ཧེ་མ་ཡི་གུ་འདི་ཆུང་ཀུ་བཟོ་ཡི་ལགས་སའིཛ། ད་དེ་འབདཝ་ད་ལུ་ཡར་ངོས་མཉམ་ཏོག་ཏོ་སྦེ་འོང་མ་བཏུབ་པས་སྨོ་ཤིག་ལགས། ད་ངོས་མཉམ་ཏོག་ཏོ་འོང་དགོཔ་བཟོ་དགོ་པ་ཅིན་ཏེ་དེ་ལས་ཨ་ནཱ་ལས་སྦེ་ཏེ་ཨ་ནི་སྦེ་ཡར་འཐུ་འབག་ཞིནམ་ལས་ཡར་བཀལ་ནི་ཨིན་ཟེར་ཞུ་དོ་ལགས། ཨ་ནི་གུ་ད་ང་གིས་ཨ་ནི་ཡི་གུ་ཆུང་ཀུ་བཟོ་བཞག་མི་འདི་སྨོ་ལགས། ཏེ་གདམ་ཁ་རྐྱབ། ཏེ་དེ་ལས་དེ་ནང་ལས་ཨ་ནི་བེསི་ལའིན་ཤིཕཊ་ཟེར་མི་འདི་ཏེ་ཨ་ནི་གུ་ལུ་མནན་ཞིནམ་ལས་ཏེ་དེ་ལས་ཏེ་ལྟ་ཡི་ལྟ་ཡི་ཚད་གཞི་ག་དེམ་ཅིག་བྱིན་དགོ་པས་ག་ལྟ་ཡི་ལྟ་ཡི། ཏེ་དེ་ལས་འབད་བ་ཅིན་ཏེ་ཡི་གུ་ཆུང་ཀུ་བཟོ། ཏེ་ཡར་ལས་ཕར་མགུ་མཉམ་ཏོག་ཏོ་སྦེ་ཏེ་དེ་སྦེ་བཟོ་བཏུབ་ཟེར་ཞུ་དོ་ལགས། ད་དེ་ལས་ཡི་གུ་ཅིག་བྲིས་ཚར་བའི་ཤུལ་ཤུལ་ལུ་ང་བཅས་ཀྱིས་ཡི་གུ་འདི་གི་འོག་ལུ་ཏེ་དེ་ལས་ཨན་ཌར་ལའིན་ཟེར་མི་ཅིག་ཏེ་རྐྱབ་དགོ་པས་ཟེར་མནོ་ཡི་ཐུགས་བཞེད་གནང་པ་ཅིན་ཏེ་ཨ་ནཱ་ལུ་T་ཨན་ཌར་ལའིན་T་ཊེགསཊ་ཨན་ཌར་ལའིན་ཟེར་མི་འདི་གུ་མནན་པ་ཅིན་ཏེ་ཁོ་ཡི་གུ་འདི་འོག་ལུ་ཨན་ཌར་ལའིན་འདི་ཏེ་ཐོན་ཐོན་འོང་ཟེར་ཞུ་དོ་ལགས། ཨ་ནི་སྦེ་ད་དེ་ལས་ཡི་གུ་འདི་གི་ཨ་ནཱ་ལུ་ད་མ་དཔེ་འདི་ནང་ལུ་ཏེ་ཡི་གུ་ཨ་ནེམ་ཅིག་འདུག། ཏེ་ཨིན་ནི་འདི་འབད་རུང་ཏེ་ཡི་གུ་འདི་ཕྱི་འབུད་ཡར་སོ་ནུག། ཏེ་ཡི་གུ་འདི་འདི་ནང་ར་བཞག་ནི་གི་ཐུགས་བཞེད་གནང་སྦེ་ཕྱི་འབུད་ཡར་སོ་ནུག་ཟེར་བརྡ་མཚོན་སྟོན་ནི་གི་ཆེད་དུ་ལུ་འབད་བ་ཅིན་ཏེ་ཨ་ནི་བཟུམ་ལག་ལེན་འཐབ་རུང་བཏུབ་པས་སྨོ་ལགས། Tསེབ་སེབ་ཅིག་ཨ་ནི་སྦེ་བར་ན་གུ་ལས་ཨ་ནི་བཟུམ་རྟགས་ཆ་ཁྱབ་ཅིག་ཏེ་ཨ་ནི་སྦེ་འོང་ནི་འདུག། ཏེ་ཨ་ནི་ཚུ་ཡང་ལག་ལེན་འཐབ་བཏུབ་པས་ཟེར་ཞུ་དོ་ལགས། ད་དེ་ལས་ཨ་ནི་ཚུ་འདི་ག་ཡ་ར་ང་བཅས་ཀྱི་ཨིང་སྐད་ཀྱི་ནང་ལུ་ཏེ་བེད་སྤྱོད་བཏང་ནི་ཨིན་མས་ལགས། ད་སི་མོལ་ཀེཔསི་ཨིན་ལོ། ཏེ་དེ་ལས་ཨོལ་ཀེཔསི་ཨིན་ལོ་ཟེར་ནི་ཡི་གུ་ག་ར་སྦོམ་བཟོ་ནི་ཡི་གུ་མགུ་གི་སྦོམ་བཟོ་གཞན་འདི་ཚུ་ཆུང་ཀུ་བཟོ་ནི་གི་ཏེ་ཨ་ནི་ཚུ་གི་ཨིན་མས་ལགས། ཏེ་དེ་ལས་ད་ང་བཅས་ཀྱི་ཨི་ཊ་ལིཀ་ཟེར་སླབ་མི་ཡི་གུ་ཨ་ནི་སྦེ་གཡོ་གཡོ་ཅིག་འབྲི་ནི་འདུག་པ་སྨོ་ཤིག་ལགས། ད་ཨ་ནི་བཟུམ་ཅིག་ངེ་ཨ་ནི་ནང་ལུ་འབྲི་དགོ་པས་ཟེར་མནོ་བ་ཅིན་ཏེ་ཨ་ནི་ནང་ལུ་བྱོན་སྦེ་ཏེ་ཨ་ནི་གི་ནམ་བར་འདི་Tཡོ་ཡོ་འདི་གུ་རྐྱབ་ཤ་འདི་ནམ་བར་འདི་ཡར་སེང་བཏང་བ་ཅིན་ ཏེ་ང་བཅས་ཀྱི་ཡི་གུ་འདི་ཨ་ནི་སྦེ་གཡོག་བཏང་བཏུབ་པས་ཟེར་ཞུ་དོ་ལགས། ཏེ་ག་དེམ་ཅིག་སྦེ་ད་འདི་མ་དགོ་པས་ཟེར་ནི་ཐུགས་བཞེད་གནང་པ་ཅིན་ཏེ་ཨ་ནི་ནང་ལུ་ག་ཅི་སྦེ་མ་དགོ་ཏེ་ཟི་རོ་གུ་མནེམ་བཞག་རུང་ཡང་ཏེ་བཏུབ་ནི་ཨིན་པས་ལགས། ད་ཨ་ནི་ཟི་རོ་གུ་མནེམ་སྨོ་ཤིག་ལགས། ད་ཨ་ནི་སྦེ་འབད་བཏུབ་པས་ཟེར་ཞུ་དོ་ལགས། ད་དེ་ལས་ཡི་གུ་འདི་ཨ་ནི་ཚུ་གནམ་མེད་ས་མེད་བར་ན་གུ་གི་ཏེ་དེ་ལས་སྟོང་ཆ་འདི་དམ་ར་དམ་སྦེ་ཏེ་ཨ་ཙི་ཅིག་སྦོམ་བཟོ་དགོ་པས་ཟེར་ནི་གི་ཐུགས་བཞེད་གནང་པ་ཅིན་ཏེ་ཨ་ནཱ་ལུ་བི་ཀི་ཨེ་ཟེར་སླབ་མི་འདི་ཏེ་ཨ་ནི་ནང་ལུ་བྱོན་ཞིནམ་ལས་ཏེ་དེ་ལས་ཨ་ནི་ནམ་བར་འདི་ཡར་སེང་རྐྱབ་བཟུམ་ཅིག་འབད་བ་ཅིན་ཏེ་ཁོང་གི་བར་ན་གུ་གི་སྟོང་ཆ་འདི་སྦོམ་ཏེ་འགྱོ་བཏུབ་པས་ཟེར་ཞུ་དོ་ལགས། ཨ་ནི་ཏེ་དེ་ལས་ཨ་ནི་ཚུ་བསྡམ་བཟུམ་ཅིག་འབད་བ་ཅིན་ད་སྟོང་ཆ་འདི་ཚུ་བསྡམ་ཡང་བསྡམ་བཏུབ་ཟེར་ཞུ་དོ་ལགས། ཨ་ནི་སྦེ་བསྡམ་བཟུམ་ཅིག་འབད་བ་ཅིན་ད་ཡི་གུ་འདི་ཚུ་བསྡམ་གཅིག་གཅིག་གུ་ར་འཛེགས་ཏེ་ཨ་ནི་སྦེ་འགྱོ་བཏུབ་པས་ཟེར་ཞུ་དོ། ཏེ་ཨ་ནི་ཚུ་ཡང་ད་ཨ་ནི་ཅིག་ཏེ་ང་བཅས་ཁག་ཆེ་ཧིང་དང་འཁྲིལ་ཞིནམ་ལས་ལག་ཆ་ཏེ་བེད་སྤྱོད་གཏང་དགོ་པས་སྨོ་ཤིག་ལགས། ཏེ་ཨ་ནི་ཨིན་མས་ཟེར་ཞུ་དོ་ལགས། ད་ཨ་ནི་ཅིག་སྤྱིར་བཏང་གི་ང་བཅས་ཀྱི་ཡི་གུ་ཆུང་ཀུ་ཨ་ཙི་རེ་ཨ་ཙི་རེ་སྦེ་བྲིས་སྐབས་འདི་ནང་ལུ་ཏེ་གནམ་མེད་ས་མེད་ཏེ་བེད་སྤྱོད་སྦོམ་འདུག་ཟེར་ཞུ་དོ། ཡི་གུ་མངམ་སྦེ་བྲིས་པའི་གནས་སྐབས་ནང་ལུ་ཨིནམ་བཟུམ་ཅིག་འབད་བ་ཅིན་ཏེ་ང་བཅས་ཨ་ནི་སྦེ་སྡོད་པ་ཅིན་ཏེ་གནམ་མེད་ལཱ་མི་ཁག་ལགས། ཏེ་ཨ་ནི་འབད་ནི་འདི་གིས་པེ་ར་གརཱཕ་གི་སི་ཊའིལ་ཏེ་ཀེ་རེག་ཊར་གྱི་སི་ཊའིལ་འདི་ཚུ་བཟོ་བཞག་སྦེ་ཏེ་ལཱ་འབད་བ་ཅིན་ཏེ་དེ་ལས་གནམ་མེད་ས་མེད་འཇམ་ཏོང་ཏོ་སྟབས་བདེ་ཏོག་ཏོ་ཏེ་དེ་སྦེ་འདུག་ཟེར་ཞུ་དོ། ལགས་སོ། བཀའ་དྲིན་ཆེ་ལགས།